ང་ལ་སྦེ་ཚར་ཅིག་ལོ་རྒྱུས་ད་གེ་མེན་ན་ས་རོགས་ཁོ་མ་སྤྲོ་རོགས་ད་ལྟོ་ར་ཨིང་སྐད་ནང་ལས་འབདན་ཁོང་གི་པོར་གརམ་མེན་པར་ལས་རིམ་འདི་ཌིས་ཊརབ་རྐྱབ་ད་འོང་ཟེར་མས། ད་རེས་ཨིང་སྐད་ནང་ལས་ལས་རིམ་ཟེར་སླབ་ཨིན་ན་ཨ་ནི་ལུ། ལས་རིམ་ཌིས་ཊརབ་ཟེར་མི་འདི་ཨིང་སྐད་མས་ཏེ། ཨིང་སྐད་སླབ་ནི་ར་མི་འོང་ཟེར། ཨིན་ན་ཨིང་སྐད་སླབ་ནི་ར་མེད་པ་ཅིན་ད་ལྟོ་གི་འདི་ཡ་ཨུ་ཕུར་པ་འཕྲིན་ལས་ཀྱི་ཁ་ཐུག་ལས་ཁོང་གིས་འབད་དོ་བཟུམ་སྦེ་ཚར་ཅིག་ཁྱོད་ཁ་གིས་སྦེ་སྙན་ཆ་ཚར་དཀྲོག་གནང་ཤིག། ཐུང་ཀུ་ཅིག། ལག་ཏུ་ཁྲེག་ལག་ཏུ་ཁྲེག་ལག་ཏུ་ཏུ་ཁྲེག་སག་སིག་ཏེག་ཚིག་ཚིག་ལག་ཏུ་ཁྲེག་ལག་ཏུ་ཏུ་ཁྲེག་སག་སིག་པོག་ཚིག་ཚིག་ཚིག། ཨ་ནི་ཨིན་མས། ཨ་ནི་ཨིན་མས། ད་ཁྱོད་ཀྱི་ཁ་ཐུག་ལས་དྲི་ཞུ་དགོ་རེ་ང་བཅས་ར་དྲང་དཔོན་ལུ། ལགས་བཀའ་དྲིན་ཆེ། ང་བཅས་ཀྱི་དྲང་དཔོན་མགྱོནམ་ག་དེ་སྦེ་ཐུགས་མཉེས་ཅི་ག་ཅི་ལགས། ལགས་ལགས། གནམ་མེད་ས་མེད་སྤྲོ་བ་བྱུང་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་ང་བཅས་ར་གི་འགོ་འདྲེན་པ་རྟ་མགྲིན་བསོད་ནམས་ཀྱི་ཁ་ཐུག་ལས་ལས་རིམ་འདི་གི་དམིགས་ཡུལ་འདི་ར་ག་དེ་སྦེ་འགོ་འདྲེན་འཐབ་ནུག་སྨོ་ཟེར་བ་ཅིན་རང་ར་སོ་སོ་གི་ཁྱད་ཆོས་མ་འདྲཝ་སྟོན་ནི་ཟེར། ཏེ་ཁོ་གིས་འགོ་འདྲེན་ཨ་ནི་སྦེ་འཐབ་ནུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཁོང་གི་ཁ་ཐུག་ལས་ཏེ་གཞན་དང་མ་འདྲ་བའི་གི་ཁྱད་ཆོས་ཅིག་བཙུགས་ཞིནམ་ད་ལུ་སྦེ་ཏེ་ཁོང་གི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། དེ་འབདཝ་ལས་བརྟེན་ཏེ་སྦེ་ངེ་གི་ཁ་ཐུག་ལས་གནམ་མེད་ས་མེད་ནད་རང་དང་བཀྲ་ཤིས་བདེ་ལེགས་དང་བཅས་པའི་སྒོ་ལས་བཀའ་དྲིན་ཆེ་ཟེར་ཞུ་ནི་ལགས།